ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་ཨ་ནེ་ཐུགས་རྗེ་ཅན་མའི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་གེ་སར་རྒྱལཔོ་འདི་གིས་ད་ཧོར་གྱི་དམག་དཔོན་ཏེ་ཡོད་ན་མེད་ན་ཨིན་མས། ཤེད་ཆེན་རི་བོ་པང་ཁུར་ཟེར་ཏེ་ཁོང་ཡང་བརྒྱ་ཆ་བརྒྱ་སངས་རྒྱས་ཀྱི་བསྟན་པ་ལུ་གནོདཔ་བཀལ་མི། སེམས་ཅན་གྱི་བདེ་སྐྱིད་འཕྲོག་མི། དེ་ལས་ཏེ་གླིང་གེ་སར་རྒྱལ་པོའི་གི་ལུ་མ་པ་ལས་ར་ཧིང་ལས་ར་མ་དགའ་མི་གི་ཏེ་བྱང་ཆེན་ངོ་མ། ཏེ་མདོར་བསྡུ་བ་ཅིན་བདུད་ཀྱི་བུ་ངོ་མ། དེ་ལས་ཏེ་བསྟན་པ་ལུ་མ་པ་ལས་ར་མ་དགའ་མི་འབད་ནི་འདི་གིས་ཏེ་ཨིན་ཅི་མིན་ཅི་ར་ཏེ་བསྒྲལ་བཏང་དགོ་པའི་གི་གྲངས་སུ་ཨིན་པས་པ། ད་ཨ་ནི་འབད་ནི་འདི་གིས་ཨ་ནེ་ཐུགས་རྗེ་ཅན་གྱིས་ད་ཁོ་ཡང་ཏེ་བསྒྲལ་ནི་གི་དུས་ལ་བབ་ཨིན་ཟེར་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ཁ་ཙ་གླིང་གེ་སར་རྒྱལཔོ་འདི་གིས་ཏེ་ཐབས་ཤེས་འདྲ་མ་འདྲ་སྟོན། ཏེ་ཁོ་གིས་རྩལ་འགྲན་མི་བཏུབ་ཀྱི་ཏོ། དེ་ལས་ཁོ་གིས་ཏེ་ང་གིས་ཡར་ཕར་བཅུག་སྟེ་གི་སྦེ་ཏེ་འབད་བའི་ལོ་རྒྱུས་སྨོ་ལགས། དེ་ལས་ཏེ་ལྟར་སྣང་ལུ་མཐོང་སྣང་ལུ་ཏེ་མི་འདི་ཚུ་གིས་དེ་ལས་ཏེ་ལྟདམོ་བཟུམ་སྦེ་རྩལ་འགྲན་ནི་གི་ད་ཨ་ནི་སྦེ་འབད་ནི་གི་དོན་དག་ལུ་འདྲ་མ་འདྲ་ཅིག་འབད་སྦེ། ད་དེ་ལས་ཏེ་ཡུལ་རང་རང་སོ་སོ་གི་ལུགས་སྲོལ་བཟུམ་སྦེ་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ད་ཨ་ནི་སྦེ་ང་བཅས་ར་རྩལ་འགྲན་ཏེ་ཨ་ནི་ཚུ་གི་སྐབས་ལུ་ཏེ་ཁ་བཤད་བཏང་སྦེ་འབད་བའི་སྲོལ་ཡོད་དོ་མས། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཡང་དང་ཕུ་བཟུམ་ཅིག་འབད་རུང་ཏེ་དེ་བཟུམ་མའི་གི་སྲོལ་འདུག་པ་སྨོ་ལགས། ལུང་ཕྱོགས་ལུང་ཕྱོགས་ཀྱི་ཉ་གི་འདི་ཚུ་འགྲན་བསྡུར་འབད་བའི་གི་སྲོལ་འདུག། དེ་ལས་དེ་བཟུམ་སྦེ་མདའ་ཅིག་རྐྱབ་རུང་མདའ་གི་སྐོར་ལས་ཏེ་ཁ་བཤད་བཏང་སྟེ་གི་སྦེ་ད་ཨ་ནི་བཟུམ་སྦེ་འབད་བའི་སྲོལ་འདུག། ཏེ་ཨ་ནི་བཟུམ་སྦེ་ཏེ་གླིང་གེ་སར་རྒྱལཔོ་འདི་གིས་ཏེ་ཐང་རྙེད་འདི་གིས་ད་དེ་ལས་ཏེ་ཡར་ལས་མར་ལུ་ལེ་ཤ་སླབ་སོངམ་ད་ལུ་ད་དོ་རུང་ཏེ་ཁོ་གིས་དེ་སྦེ་གླུ་ཅིག་བཏང་ཡི་ཟེར་བཞག་ཡི་སྨོ་ལགས། སྐྱབས་དཀོན་མཆོག་གསུམ་ལ་གསོལ་བ་འདེབས། ཐུགས་རྗེས་གཟིགས་ལ་ལམ་སྣ་དྲོངས་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཧོར་གྱི་ཨ་ཆེན་ངོམ་ཐང་ལྕང་མོ་ཟེར་མི་འདི་ནང་ཨིན་ཟེར། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་ཤར་རྒྱ་ནག་པའི་རྒྱུད་པ་ཨིན་ཟེར། རྒྱ་ནག་གི་མི་ཨིན་ཟེར། ཏེ་ད་ལྟོ་མགར་ཆོས་དར་རྒྱལ་པོའི་གི་བུ་ཚ་སྦེ་ཨིན་ཟེར། ཏེ་ང་ལུ་རྒྱུད་པ་འདི་ཏེ་རྒྱ་ནག་ལས་ཨིན། ད་ལྟོ་ཏེ་མགར་ཆོས་དར་རྒྱལ་པོའི་གི་བུ་ཚ་སྦེ་སྡོདཔ་མ་གཏོགས་ཅིག་ལུ་མ་པ་ང་ལུ་ད་རྒྱབ་ཁ་གི་ཕམ་དེ་ལས་ཏེ་གཉེན་ཉེཝ་ཟེར་བ་ཏེ་ང་ལུ་མེད་ཟེར། ཏེ་ང་ལུ་མགར་ཆོས་དར་རྒྱལ་པོའི་གི་ས་གོ་ནང་ལྷོད་མི་འདི་ཏེ་ཨ་ནི་རྒྱ་ནག་གི་དེ་ལས་ཚོང་པ་ཚུ་དང་གཅིག་ཁར་འོང་ཞིནམ་ལས་ཏེ་བྱ་སི་གི་སྦུག་ལུ་རོགས་ཀྱིས་བླུགས་བཞག་སྟེ་གི་སྦེ་དེ་ནང་མེ་མཆེད། ད་ཨ་ནི་ནང་ལས་ཐོབ་ཐང་སྟོང་མི་གི་སྦུག་ལས་ཏེ་ཐོབ་པའི་གི་ཨ་ལུ་སྤྱང་འཁྱམ་འོང་མི་གི་མི་ཅིག་ཨིན་ཟེར། དེ་འབད་ནི་འདི་གིས་ད་ང་ལུ་ཤེད་ཆེན་རི་བོ་པང་ཁུར་ཁྱོད་ཀྱིས་སླབ་དོ་བཟུམ་སྦེ་ཁྱོད་ཀྱིས་འབདཝ་བཟུམ་གྱི་སྟོབས་ཤུགས་ནུས་པ་སྟོན་བཏུབ། ཁྱོད་ཀྱིས་བཟུམ་མའི་གི་ཤུགས་སྟོན་བཏུབ། དེ་ལས་ཏེ་ག་ནི་སླབ་ནི་མེད་ཟེར་མས། ང་ཟེར་མི་འདི་མི་སྤྱང་འཁྱམ་ཐང་གི་སྦུག་ལས་ཐོབ་ཐོབ་པའི་མི་ཅིག་འབད་ནི་འདི་གིས་ང་ཧེ་མ་ཨ་ནི་སྦེ་གཏོར་ཡི་ཟེར། ཧེ་མ་ཨ་ནི་སྦེ་དེད་ཡི་ཟེར། ཧེ་མ་ཨ་ནི་སྦེ་བཏང་ཡི་ཟེར། ང་གིས་འབདཝ་གི་ཤུགས་སྟོན་ནི་ག་ནི་མེད། སླབ་ནི་ག་ནི་མེད་ཨིན་ཟེར་སླབ་མས། ཨིན་རུང་ར་རང་གི་མི་ཚེ་འདི་རང་གི་ལཱ་འདི་ད་ལྟོ་ང་ར་གི་མི་ང་ར་གིས་སྦེ་འབད་ཞིནམ་དེ་ལས་ཏེ་རང་མགོ་རང་འདྲོངས་སྦེ་དེ་ལས་ཏེ་རང་གིས་རང་འཇོན་ཐང་ཅན་འདི་གིས་སྦེ་བཟོ་སྡོད་མི་གི་མི་ཅིག་ཨིན་ཟེར། ཡར་ལས་མར་སྦེ་གོ་ས་གིས་སྦེ་འོང་སྦེ་མེན། ཕ་མའི་གི་རྒྱུ་ནོར་ལས་བརྟེན་ཏེ་གིས་འོང་སྦེ་མེན་ཟེར་སླབ་པའི་ལོ་རྒྱུས་ཨིན་པས། མི་ང་ར་གིས་ང་ར་ཐུག་ཚུགསཔ་འདི་གིས་སྦེ་རང་གིས་རང་རང་མགོ་རང་འདྲོངས། རང་གིས་རང་སྤྱང་དྲགས། རང་གིས་རང་འཇོན་ཐང་ཅན་སྦེ་བཟོ་འོང་མི་གི་མི་ཅིག་ཨིན་ཟེར། ཁྱོད་བཟུམ་སྦེ་ང་ལུ་སྟོབས་གོ་ས་གི་ལོ་རྒྱུས་ཡང་སླབ་ནི་མེད། སྐྱེས་པ་དཔའ་བོའི་གི་དཔའ་གཏམ་ཡང་ང་གིས་ག་ནི་ཤེས་ནི་མེད་ཟེར་ཨིན་པས་ལགས། ད་ཐང་རྙེད་འདི་གིས་དེ་ལས་ཏེ་ཞེ་ས་ཅིག་སྦེ་སླབ་མས། ཞེ་ས་ནང་སྦེ་ཁོ་ལུ་དེ་ལས་གུས་ཞབས་བཟུམ་ཅིག་སྦེ་ད་ཏེ་ད་ག་དེ་སྦེ་ཨིན་རུང་ཧོར་གྱི་ཤན་པ་ཧོར་གྱི་དཔའ་བོ་ཁྱོད་ནཱ་གསན་ད་ལགས་ཟེར་སླབ་མས་ལགས། ཏེ་ཁྱོད་ཤེད་ཆེན་རི་བོ་པང་ཁུར་ཁྱོད་ཏེ་ནཱ་ཉན་ད་ཟེར་མས། ད་ཁྱོད་ཧོར་གྱི་ཤན་པ་ཡོད་ན་མེད་ན་བདུད་ཀྱི་ཤན་པ་རྨེ་རུ་རྩེ་གི་དེ་ལས་ཏེ་ནུ་གཅུང་སྟོབས་ཆེན་གླང་པོ་ཁྲ་འབར་གྱི་ཏེ་ཕོ་རྒནམ་ཨིན་པས་ཟེར་ཨིན་པས། ཏེ་དཔོན་གུར་དཀར་རྒྱལ་པོའི་གི་བློན་པོ་ཡང་ཨིན་པས་ཟེར་སླབ་མས། དེ་ལས་ཏེ་གལ་ཆེན་བཅས་པའི་ཚེ་ན་དེ་ལས་ཏེ་དམག་དཔོན་ཆེན་པོ་བཞི་གི་གྲངས་སུ་སྦེ་གྲལ་གྱི་འགོ་གནོན་མི་ཨིན་པས་ཟེར་སླབ་མས། ད་དེ་ལས་ཏེ་ཁྱོད་ར་གིས་སླབ་དོ་བཟུམ་སྦེ་ར་ཨིན་པས་ཟེར་སླབ་མས། ཁྱོད་ཀྱིས་དེ་ཁར་ཁྱོད་ཁྱི་གོ་ཡོད་དེ་གིས་སྦེ་ཤི་ཡར་འབག་ལོ་ན་གཞོན་སྦེ་སྡོད་པའི་གི་སྐབས་ལུ་ཏེ་ཁྱོད་ཀྱིས་ཕར་གྱི་རི་ཚུར་འཐུ་བསྐྱལ་ཡི་ལོ། ཚུར་གྱི་རི་ཕར་ དེད་བཏང་ཡི་ལོ། ཕར་གྱི་བྱག་སྤོ་བཏང་ཡི་ལོ་ཟེར་ཁྱོད་ཀྱིས་ལེ་ཤ་སླབ་དེས་ཟེར་སླབ་མས། དེ་ཚུ་དོན་དག་ག་ནི་མེད་པའི་གི་འབྱུང་ཁུངས་ག་ནི་མེད་པའི་གི་རང་གིས་རང་སྡུག་བཏང་བཏང་པའི་གི་ལཱ་ཙང་ཙང་ཨིན་པས་ཟེར་སླབ་མས། ང་བལྟཝ་ད་ལུ་ཁྱོད་དེ་ཚུན་ཚོད་སྟོབས་ཤུགས་ནུས་པ་ཡོད་པ་ཅིན་ཕར་གྱི་རི་ཚུར་བཀལ་ཚུར་གྱི་རི་ཕར་ཐུར་བཀལ་ཚུགསཔ་བཟུམ་ཅིག་འབད་བ་ཅིན་དེ་ཁར་ཁྱོད་ཀྱིས་རྒྱ་གར་གྱི་སྨན་གྱི་ཡུལ་ཟེར་ཡོད་དོ་མས། ཨ་ནི་གི་ནང་ན་ལས་ལྷོ་རྒྱ་གར་སྨན་གྱི་ཡུལ་ལས་སྨན་གྱི་རི་ཅིག་ཁྱོད་ཀྱིས་སྤོ་སྟེ་གི་སྦེ་ར་ཁ་བ་གྲུ་པ་ནང་ཧོར་ལུ་མ་བཀལ་བར་དེ་ལས་ཏེ་རྡོ་ཕར་ཚུར་ཐུར་ཚུར་བཀལ་སྡོད་དེ་སྦེ་ག་ཅི་ཕན་ཐོགས་འདུག་ཟེར་སླབ་མས། ཁྱོད་ལུ་དེ་ཚུན་ཚོད་སྟོབས་ཤུགས་ནུས་པ་ཡོད་པ་ཅིན་སྨན་གྱི་རི་ཅིག་ར་སྤོ་ནཱ་ཧོར་ལུ་བཀལ་ད་པ་ཅིན་ཧོར་གྱི་རྒྱལ་ཁབ་ནང་ལུ་དེ་ལས་ཏེ་རི་འདི་ལས་སྨན་འདི་ཚུ་སྐྱེས་སྦེ་ཏེ་མི་ལུ་ཕན་ཐོགས་ནི་མས་ཟེར་མས། དེ་ཁྱོད་ཀྱིས་མ་འབད་ཟེར་སླབ་མས། དེ་ལས་ཏེ་ཁྱོད་ཀྱིས་སླབ་ཨིན་ཟེར་མས། བྱང་གི་ཁ་ཐུག་ལས་སེམས་ཅན་སྤྱང་དང་དེ་ལས་ཏེ་འབྲོང་ཨ་ནི་འདི་ཚུ་གི་ས་ཆ་ནང་ལས་འབྲོང་གི་རྭཝ་རྐྱབ་ཅི་ལོ། འབྲོང་གི་ཟེར་ཨ་ནི་སྦེ་རྡོ་བརྡབ་ཅི་ལོ་ཟེར་སྦེ་ལོ་རྒྱུས་སླབ་སྡོདཔ་མས། ཁྱོད་དེ་སྦེ་ར་འབད་ཚུགསཔ་བཟུམ་ཅིག་འབད་བ་ཅིན་ཏེ་འདི་རི་ཁ་ལུ་འབྲོང་གི་ཟེར་ཡོད་པའི་གི་རི་ཅིག་ར་ཁ་བ་གྲུ་པ་ཁྱོད་ཀྱིས་འཐུ་ཞིན་ན་སྦེ་ཏེ་ཧོར་གྱི་རྒྱལ་ཁམས་ནང་བཀལ་ད་པ་ཅིན་ཏེ་ཕན་ནི་མས། དེ་ཁྱོད་ཀྱིས་མ་ཕན། རྭཝ་གི་ཟེར་གྱི་རྭཝ་རྐྱབ་རྐྱབ་པ་གིས་ག་ཅི་ཕན་ཐོགས་འདུག་ཟེར་སླབ་མས། ནུབ་སྟག་གཟིག་གི་ཡུལ་ཟེར་ཏེ་དེ་གི་ནང་ན་ལས་སྟག་གཟིག་ནོར་གྱི་རྒྱལ་ཁབ་ཟེར་སླབ་མས་པ། ཨ་ནི་གི་ས་ཆ་ནང་ལས་དེ་ལས་ཏེ་ནོར་བུའི་གི་རི་ཅིག་ཁྱོད་ཀྱིས་འབད་ཚུགས་པ་ཅིན་ཧོར་ལུ་ཁྱོད་བཀལ་མ་ཚུགས་པས་ཟེར་མས། ག་དེམ་ཅིག་སྦེ་ཨ་ནི་གི་ནོར་བུའི་གི་རི་འདི་ཏེ་ཁྱོད་ཀྱིས་ནཱ་ཧོར་ལུ་བཀལ་ད་པ་ཅིན་དེ་ལས་ཏེ་ཧོར་ལུ་དེ་ལས་ཏེ་གཏེར་འདི་ཚུ་དེ་ལས་ཏེ་ཟད་པ་མེད་པ་སྦེ་འགྱོ་ནི་མས། ཏེ་དེ་ཁྱོད་ཀྱིས་མ་འབད་བར་ནཱ་གི་རྫོང་ཕར་དེད་ཡི་ལོ་ཕར་གྱི་ཚུར་འབད་ཡི་ལོ་ཟེར་འབད་བ་གིས་ཕན་ཐོགས་ག་ཅི་འདུག་ཟེར་སླབ་མས་ལགས། དེ་ལས་དོ་རུང་དེ་བཟུམ་སྦེ་ཤར་རྒྱ་ནག་གི་ཡུལ་ལས་དངུལ་གྱི་རི་ཟེར་ཡོད་ཟེར་མས། ཨ་ནི་དངུལ་གྱི་རི་ཅིག་ཁྱོད་འབག་འོང་སྟེ་གི་སྦེ་ཧོར་ལུ་ཁྱོད་ཀྱིས་བཀལ་མ་ཚུགས་པས་ཟེར་སླབ་མས། ཨ་ནི་བཀལ་ད་པ་ཅིན་འབདན་ཏེ་དངུལ་གྱི་གཏེར་ཟད་པ་མེད་པར་འགྱོ་ནི་མས། དེ་ཁྱོད་ཀྱིས་མ་བཀལ། ཕར་གྱི་བྱག་ཨ་ནི་སྦེ་དེད་ཡི་ལོ་ཚུར་གྱི་རྡོ་ཚུར་ཐུར་བཀལ་ཡི་ལོ་ཟེར་སླབ་སྟེ་གི་མས། དེ་གིས་ཕན་ཐོགས་ག་ཅི་འདུག་ཟེར་སླབ་མས། ད་ད་རེས་ནངས་པ་ཁྱོད་ཀྱི་ལཱ་འདི་ཤུལ་ག་ནི་མིན་འདུག་མེན་ན་ཟེར་སླབ་མས། ད་ཁྱོད་ཧོར་གྱི་རྒྱལ་ཁབ་འདི་ནང་ལུ་ཤན་པ་གི་མིང་ཐོབ། དེ་གི་ནང་དོན་ཉིད་ལས་ཤན་པ་གི་གྲལ་ཁ་ལས་ཤན་པ་དྲག་ཤོས་སྟོབས་ཤུགས་དང་ནུས་པ་ཡོད་མི། དེ་ལས་ཏེ་དམག་དཔོན་ཆེ་བཞི་གི་མིང་ཐོབ་སྡོད་མི་གི་ཤན་པ་ཁྱོད་དང་དེ་ལས་ང་མགར་གྱི་གཡོག་རྒྱུག་མི། དེ་ལས་ཏེ་མགར་ཆོས་དར་རྒྱལ་པོའི་གི་དེ་ལས་འོག་ལས་གཡོག་འབད་མི་གི་ཏེ་མགར་གཡོག་གཉིས། ད་རིས་ང་བཅས་གཉིས་གཅིག་ཁར་ཕྱད་ནི་འདི་ལེགས་ཤོམ་ཅིག་མ་བཏང་ཟེར། ལེགས་ཤོམ་ཅིག་མ་བཏང་སྨ་རེ་ཟེར་ང་མནོ་བསམ་བཏང་ཡི་ཟེར་སླབ་མས། ཁྱོད་ཆེ་ར་ཆེ་ང་ཆུང་ར་ཆུང་སྦེ་སྦེ་ལེགས་ཤོམ་ཅིག་མ་འགྱོ་ཟེར་སླབ་མི་འདི་ང་རའི་གི་སེམས་ཁར་ཡང་ཏེ་དེ་སྦེ་ར་མནོ་བསམ་བཏང་ཡི་ཟེར་ཨིན་པས་ལགས། ད་ང་བཅས་ར་ཤར་ཕི་ལས་སྨིན་དྲུག་རྐངམ་སྨིན་དྲུག་ཤར་སྦེ་ང་ལས་ཏེ་གནམ་དགུན་གྱི་ལོ་རྒྱུས་མས། རྐངམ་ནམ་མཁའ་ལས་གནམ་འདི་ཚུ་ཕྱེ། རྐངམ་སྨིན་དྲུག་འདི་ཚུ་ཤར་ཡི་ང་ལས་གནམ་མེད་ས་མེད་བསིལ་ཐེབས་ཐོན་ཏེ་གི་སྦེ་སྦེ་ང་ལས་ས་གཞི་གི་རྩྭ་དང་ལོ་ཐོག་འདི་ཚུ་ག་ར་ཁྱེགས་ཀྱིས་བསྡམས་བསིལ་གྱིས་བཅོམ། ད་ཨ་ནི་སྦེ་འབད་ཡི་ཟེར་སླབ་མས། དཔེ་ཨ་ནི་བཟུམ་སྦེ་ང་ཁྱོད་ང་ཐང་ཉེ་ཤན་པ་ཁྱོད་ཀྱི་འོག་ལུ་བཙུགས་ནི་རྡོ་བརྡབ་ནི་གི་མནོ་བསམ་བཏང་མི་གི་ཟེར། ལྟ་མ་ང་རྡོ་བརྡབ་མ་ཚུགས་པར་ཤན་པ་རྒོད་པོ་ཡང་འདི་ཐང་བརྡབ་ནི་གི་ཐང་ལུ་བརྡབ་ནི་གི་ཏེ་དོགས་པ་ཡོད་སྨ་རེ་ཟེར་སླབ་མས་ལགས། འཇིག་རྟེན་ནང་སླབ་ནི་ཡོད་ཟེར་སླབ་མས། གྲབས་ཤེས་མི་ལག་པ་ཤི་ཟེར་སླབ་དོ་བཟུམ་སྦེ་ཕོ་འདི་ཨིན་ཟེར་ཕོ་ཨིན་རུང་རང་རང་སོ་སོ་སྟོབས་ཤུགས་ནུས་པ་ག་དེ་ཨིན་ཟེར་ཅི་རུང་ར་མཚམས་ཚད་དགོ་ཟེར་སླབ་མས་ལགས། མཚམས་ཚད་མེད་པ་ཅིན་ཨ་ཁོ་གིས་འདི་ང་གིས་མི་ཐུབ། ང་གིས་དབང་ཚད་ཡོད་ཤུགས་ནི་ཡོད་ཟེར། ཨ་ནི་དབང་ཚད་དང་ཤུགས་ཁར་བཀལ་རྒྱུ་ནོར་ལོངས་སྤྱོད་ཁར་བཀལ་ཏེ་གི་སྦེ་ད་ཨ་ནི་སྦེ་འབད་བ་ཅིན་མཐའ་མ་དེ་ལས་ཨ་ནི་རང་གི་མཚམས་ཚད་རང་གིས་བཟུང་མ་སྡོད་པ་ཅིན་གྲབས་ཤེས་མི་གི་ལག་པར་ཤི་ནི། དབང་ཚད་ཡོད་མི་དབང་ཚད་མེད་མི་གི་འོག་ལས་འཛུལ་ནི། ཕྱུགཔོ་སྤྱང་ཀ་གི་འོག་ལས་སྡོད་དགོ་མི་གི་ད་ཨ་ནི་སྦེ་སྡོད་འོང་ཟེར་གྱི་འཇིག་རྟེན་གྱི་དཔེ་ཡོད་སྨ་རེ་ཟེར་སླབ་མས། ཕོ་ཚོད་ཡོད་ཅིང་དར་མས་ནོན་ཟེར། དར་མ་རྒྱུད་ལས་མིང་མི་འདོན་ཟེར། གཡུལ་ཐུབ་ན་ཤི་དང་རོ་དང་བཅས་ཟེར་ཏེ་ཨ་ནི་སྦེ་སླབ་ནི་ཡོད་ཟེར་མས། མ་པ་ང་གིས་ཁྱོད་ལུ་འབད་ཚུགས་ཚུགས་ར་འདྲཝ་ཅིག་མིན་འདུག་ཟེར་མས། ཏེ་དེ་འབདཝ་ད་ལུ་ཁྱོད་ཕོ་རྒོད་པོ་ཕོ་དཔའ་བོ་གིས་དཔའ་བོའི་ཚོད་མ་ཟིན་པ་ཅིན་ཏེ་འཇིག་རྟེན་གྱིས་སླབ་ནི་ཡོད་ཟེར་མས། ཤི་འཐབ་རོ་འཐབ་ཟེར། མི་གཅིག་ལུ་སྲོག་གཅིག་པོ་མེད། དེ་ལས་ཚ་ཁ་མ་ཚུད་མི་འདི་གིས་རང་གི་སྲོག་སྐྱབས་ནི་གི་དོན་དག་ལུ་དེ་ལས་ཤི་འཐབ་རོ་འཐབ་སྦེ་ག་ཐོབ་གུ་ཐོབ་སྦེ་འབདཝ་ད་ལུ་ཕོ་རྒོད་པོ་འདི་ཤི་སྲོལ་ཡོད་སྨ་རེ་ཟེར་སླབ་མས་ལགས། དེ་བཟུམ་སྦེ་འཇིག་རྟེན་ནང་ལུ་དེ་ལས་དཔྱེ་གཏམ་གཞན་དང་གཞན་ནི་ཡོད་ཟེར་སླབ་མས། མི་ག་འབད་ཟེར་ཅི་རུང་ར་རང་ལུ་སྟབས་མ་བདེཝ་ཐོན། དེ་ལས་ཏེ་ཨ་ནི་སྦེ་ཐོནམ་ད་ལུ་རང་གི་སྲོག་འདི་ཚུ་འཚོ་ནི་གི་དོན་དག་ལུ་རང་གི་སྲོག་འདི་ཚུ་སྐྱབས་ནི་གི་དོན་དག་ལུ་དེ་ལས་ཏེ་འགྱོ་བས་ཟེར་སླབ་མས། རྒྱབ་བཤུད་རྐྱབ་སྡོད་པས་ཟེར་སླབ་མས། ད་ཨ་ནི་རྒྱབ་བཤུད་རྐྱབ་སྡོད་མི་གི་མི་འདི་ཁོ་དཔའ་རྩལ་ཡོད་དེ་གིས་སྦེ་སྟོབས་ཤུགས་ནུས་པ་ཡོད་དེ་གིས་སྦེ་ཏེ་མེན་ཟེར་སླབ་མས། ཏེ་ཨིན་ཟེར་ཅི་རུང་ར་རང་གི་སྲོག་འདི་གྱང་ད་གིས་བཏོག་སྟེ་གིས་སྦེ་རང་གི་སྲོག་འདི་རང་གིས་སྐྱབས་དགོ་ཟེར་མནོ་བསམ་བཏང་སྟེ་གིས་སྦེ་དེ་ལས་ག་ཐུབ་ཁུ་ཐུབ་རྐྱབ་འགྱོ་སྟེ་གིས་སྦེ་ཚུར་བཟུང་སྡོདཔ་ཨིན་པས་ཟེར་སླབ་མས། ད་ཨ་ནི་བཟུམ་སྦེ་ཏེ་མདོར་བསྡུ་བ་ཅིན་མཚམས་ཚོད་འབད་དགོ་ཟེར་སླབ་པའི་ལོ་རྒྱུས་མས། དེ་ལས་ཨ་ནི་རང་ནམ་ར་འབད་ཟེར་ཅི་རུང་ར་རང་གིས་རང་ཚོད་བཟུང་སྟེ་གིས་སྦེ་རང་གིས་རང་ཚོད་བཟུང་སྟེ་གིས་སྦེ་རང་གིས་རང་མཚམས་ཚོད་ཤེསཔ་སྦེ་སྡོད་ད་པ་ཅིན་ཏེ་རང་གི་སྲོག་ལུ་བར་ཆད་མི་རྐྱབ་ཟེར་སླབ་པའི་ལོ་རྒྱུས་ཨིན་པས། ཏེ་འདི་མེན་པར་སྦེ་ང་གིས་འབད་ཚུགས་ང་གིས་བླུག་ཚུགས་ང་གིས་རྐྱབ་ཚུགས་ཟེར་མནོ་བ་ཅིན་དགྲ་ཤི་མི་ལག་པར་ཤི་ནི་གི་དཔེ་ཡོད་སྨ་རེ་ཟེར། ད་ཨ་ནི་འདི་ཚུ་འཇིག་རྟེན་གྱི་དཔྱེ་གཏམ་ཨིན་པས། བརྟག་ཞིབ་དཔྱད་བལྟ་བ་ཅིན་བདེན་བདེན་ཙང་ཙང་ཨིན་པས་སྨ་རེ་ཟེར། ད་རེས་ཁྱོད་དང་ང་ཡང་དཔེ་ཨ་ནི་གི་དང་དོན་འདི་ཚུ་གི་ཐོག་ལུ་ཁྱད་པར་ག་ནི་ཡང་མིན་འདུག་ཟེར། ཁྱོད་ཤུགས་ཆེ་ར་ཆེ་སྟོབས་ཤུགས་ནུས་པ་ཡོད་ར་ཡོད་དབང་ཚད་ཡོད་ར་ཡོད། ང་མི་ཆུང་སེམས་ཆུང་དེ་ལས་ཏེ་ཅང་ཆ་མེད་ཀྱི་མི་ཅིག་ཆུང་སྦེ་ཨིན་རུང་ཁྱོད་ག་ཤེས་ཨེབ་སྡོད། ལྟ་མ་ཁྱོད་ངེ་གི་ལག་པ་ལུ་ཤི་ནི་གི་ཉེན་ཁ་ཡོད་སྨ་རེ་ཟེར། ཁྱོད་དང་ང་ཡང་ད་རེས་དཔེ་ཨ་ནི་ཁ་ལུ་ཐུག་ནི་བཟུམ་ཅིག་འདུག་གོ་ཟེར། ད་ཨ་ནི་སྦེ་སླབ་ཨིན་པས་ལགས། ཁྱོད་ཤན་པ་བ་དུར་ཤེད་ཆེན་རི་བོ་པང་ཁུར་ཁྱོད་དང་གཅིག་ཁར་ལུ་རྩལ་འགྲན་མི་གི་མི་ག་ཡང་ཐོན་མི་མེད་པར་འབད་ཞིནམ་ལས་ང་ཐོན་ཐོནམ་ཨིན་ཟེར་མས། དགའ་སྐྱོ་ར་མེད་པར་ང་ཐོན་མི་འདི་ང་གིས་ད་རེས་ཁོ་ལུ་ལོ་ཚུགསཔ་ཟེར་ཁོ་དང་རྩལ་འགྲན་ཏེ་གིས་སྦེ་ང་གིས་ལྟདམོ་ཅིག་སྟོན་གེ་མནོཝ་ཟེར། ང་གིས་དཔའ་གཏམ་ཅིག་བཞག་གེ་མནོཝ་ཟེར། ཨ་ནི་བཟུམ་གྱི་མིང་གཏམ་སྟོན་ནི་གི་དོན་དག་ལུ་ང་ཁྱོད་དང་གཅིག་ཁར་ལུ་དེ་ལས་ཏེ་འགྲན་བསྡུར་འབད་ནི་གི་དེ་ལས་ཏེ་མནོ་བསམ་བཏང་སྟེ་གིས་སྦེ་ང་གིས་ཁྱོད་ལུ་ཐུབ་ཟེར་མནོ་བསམ་བཏང་སྟེ་གིས་སྦེ་འབདཝ་མེན་ཟེར། ད་ཨིན་ཟེར་ཅི་རུང་ར་དེ་ལས་ཏེ་སྐྱེས་པ་ཕོ་ཨིན། ཁ་གིས་སླབ་སོ་གིས་མཐུན་པའི་ར་འབད་དགོ། ད་ཁ་མ་སོ་ཅིག་ཟེར་ཤིག། ད་མཇུག་བསྡུ་ར་འདུག་གོ་ཟེར། ད་ཁྱོད་ར་ང་ག་དེམ་ཅིག་ཁྱོད་གུ་བསྟུན་འདུག་བརྡབ་སུ་བརྡབ་ནི་ར་ཨིན། ཏེ་ང་ཡང་དེ་སྦེ་ཨིན། ངེ་གི་ཁ་ཐུག་ལས་ཁྱོད་ཀྱིས་འབད་ཚུགས་མནོཝ་འདི་མེད། ཨིན་རུང་ར་ཤི་འཐབ་རོ་འཐབ་ཟེར་ང་རང་གིས་ག་དེམ་ཅིག་འབད་ཚུགས་མི་འདི་ཁྱོད་གུ་བསྟུན་རྩ་འགེངས་སྙིང་སྟོབས་བསྐྱེད་ཁ་བསྐྱེད་དེ་གིས་སྦེ་ད་ཨ་ནི་སྦེ་བཏང་ནི་ཨིན་ཟེར། སོ་མེད་རུང་མཛའ་བོ་མུ་ར་མུ་ནི་ཨིན། དེ་ལས་ཏེ་སྤུ་མེད་རུང་པགས་མེད་རུང་སྤུ་གིས་བརྒྱན་ནི་ཨིན་ར་ཨིན་ཟེར། སོ་མ་ཐོན་རུང་སེན་མོ་ཅིག་ར་ཨིན་རུང་གཏམ་འདི་གི་མནོ་བསམ་བཏང་སྟེ་གིས་སྦེ་ད་རེས་ང་གིས་ཁྱོད་ཀྱི་གདོང་བཟང་སྟེ་གིས་སྦེ་ཏེ་རྩལ་འགྲན་ནི་ཟེར་ཐོན་མི་འདི་ད་ཨ་ནི་ཨིན་སྨ་རེ་ཟེར། ང་གིས་འབད་ཚུགས་མནོ་སྟེ་གིས་སྦེ་མེན། ད་ང་གིས་ཁྱོད་ལུ་ཐུབ་ཡང་མི་ཐུབ། ང་གིས་ཁྱོད་ལུ་མ་ཐུབ་བཟུམ་ཅིག་ཡར་སོང་བཟུམ་ཅིག་འབད་བ་ཅིན་རང་སྡུག་རང་གིས་ཉོ་ཉོཝ་ཨིན། ང་རང་གིས་ར་ཁ་བཟེད་སོང་ཨིན། ང་དེ་ལུ་འགྱོད་པ་ག་ནི་ཡང་སྐྱེ་ནི་མེད་ཨིན་ཟེར། ག་དེམ་ཅིག་སྦེ་ཁྱོད་ཀྱིས་ང་ལུ་འབད་མ་ཚུགས་པར་ཁྱོད་ཀྱིས་ང་ས་ཁར་བསྡམ་མ་ཚུགས་པར་སྟབས་ལས་སྟེས་དབང་ཅིག་གིས་སྦེ་ང་གིས་ཁྱོད་ས་ཁར་བརྡབ་བཟུམ་ཅིག་འབད་བ་ཅིན་འབདན་ད་མི་སྲིད་སྲིད་པའི་གི་དཔེ་ཅིག་འོང་ཟེར་སླབ་མས། ང་བཅས་བཟུམ་ཅིག་འབད་བ་ཅིན་རྣམ་རྟོག་ལང་སི་སི་གི་ལཱ་ཅིག་འོང་སྨ་རེ་ཟེར། ཁྱོད་ཀྱིས་ང་ས་ཁར་བསྡམ་མ་ཚུགས། ང་གིས་ཁྱོད་ས་ཁར་བརྡབ་བཟུམ་ཅིག་འབད་བ་ཅིན་འབདན་མ་པ་དེ་བཟུམ་འདི་མི་སྲིད་ཟེར། ག་དེམ་ཅིག་སྦེ་ང་གིས་ཁྱོད་ས་ཁར་བརྡབ་སྟེ་གིས་སྦེ་ད་རེས་ཁྱོད་ཟ་ས་བཟུམ་ཅིག་བཟོ་བཟུམ་ཅིག་འབད་བ་ཅིན་ཧོར་གྱི་ཆུ་དེ་ཡར་ད་ལོང་སྨ་རེ་ཟེར། ང་བཅས་སླབ་ནི་ཡོད་སྨོ། འབད་མ་ཚུགས་པའི་ལོ་རྒྱུས་མེད་པ་དེ་ཁྱོད་ཀྱིས་ཨ་ནི་སྦེ་འབད་ཚུགས་པ་ཅིན་ཨ་ནི་ཆུ་དེ་ཡར་ད་ལོང་ཟེར། ཨ་ནི་སླབ་དོ་བཟུམ་སྦེ་ག་དེམ་ཅིག་སྦེ་ད་རེས་ང་གིས་ཁྱོད་ལུ་ཐུབ་བཟུམ་ཅིག་འབད་བ་ཅིན་ཧོར་གྱི་ཆུ་དེ་ཡར་ད་ལོང་ཟེར། ཧོར་གྱི་ཆུ་དེ་ཡར་ད་ལོངམ་མ་ཚད་རྒྱུ་ནམ་རྒྱུ་ཧོར་གྱི་རྒྱལ་ཁབ་འདི་ནང་ལུ་ཧོར་གྱི་ཆུ་དེ་སྐམ་སྦེ་ཧོར་གྱི་ཆུ་དེ་ཚུ་བྱིནམ་དེ་ལས་ཏེ་ཅ་ར་ར་སྦེ་ཨ་ནི་སྦེ་སྡོད་དགོ་པའི་གི་དུས་ཚོད་ཤར་འོང་སྨ་རེ་ཟེར་མས། ཅ་ཐེ་ཐེ་སྦེ་ད་ཨ་ནི་སྦེ་སྡོད་པའི་གི་དུས་ཚོད་ཤར་འོང་གོ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་བཅས་གཉིས་རྩལ་འགྲན་ནི་གི་དུས་ཚོད་རན་ར་རན་ཆི་ལོ། ད་དང་པ་ར་ཁྱོད་ར་གིས་ང་གཡུག་ད་ཟེར་མས། ཐེངས་གསུམ་ཁྱོད་ཀྱིས་ང་གཡུག་ད་ཟེར་མས། ག་དེམ་ཅིག་གཡུག་ཞིནམ་ལས་དེ་ལས་ས་ཁར་བརྡབ་རུང་བརྡབ། ཁྱོད་ར་ག་དེ་འབད་རུང་གི་ཁྱོད་ར་གི་དབང་ཚད་ཨིན་ཟེར་མས། ཁྱོད་ཀྱིས་ང་གཡུག་ཐེངས་གསུམ་གྱི་འོག་ལུ་ཁྱོད་ཀྱིས་ང་གཡུག་སྟེ་གིས་སྦེ་ས་ཁར་ལུ་དེ་ལས་ཏེ་བརྡབ་བཏང་མ་ཚུགས་བཟུམ་ཅིག་འབད་བ་ཅིན་འབདན་ཁྱོད་ཧོར་གྱི་ཤན་པ་ཟེར་བ་དུར་ཟེར་མིང་བཏགས་སྦེ་དོན་དུ་ངོ་མ་དེ་རྡོ་གུ་ལུ་གོ་ལ་གྱོན་བཞག་དོ་བཟུམ་ཅིག་ར་ཨིན་སྨ་རེ་ཟེར། ཁྱོད་མི་མེན་ཟེར། ཁྱོད་རྡོ་ས་ཁྲ་རྡོ་ལུ་ཡོད་ཟེར་སླབ་མས་ཏེ། ཨ་ནི་ཙམ་ཅིག་གིས་མི་བཏུབ་ཟེར་མས། ཐབས་ཤེས་ཀྱི་ཐོག་ལས་སྦེ་ཁྱོད་ས་ཁྲ་ཡོད་པ་གིས་མི་བཏུབ། ཁྱོད་ཀྱིས་སྦེ་ང་རྡོ་བརྡབ་དགོ་ཟེར་མས། ག་དེམ་ཅིག་ཁྱོད་ང་རྡོ་གཡུ་ཐེངས་གསུམ་གྱི་ནང་ན་ལུ་ཁྱོད་ང་རྡོ་བརྡབ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ཁུངས་ག་ནི་མེད་རྡོ་ཁ་ལུ་གོ་གྱོན་བཞག་མི་བཟུམ་ཅིག་ར་ཨིན་སྨ་རེ་ཟེར་སླབ་མས། ད་ངེ་གི་ཁ་ཐུག་ལས་འབད་རུང་ང་རའི་གི་དཔུང་ཤེད་ཡོད་ཚད་མེད་ཚད་སྙིང་སྟོབས་ཡོད་ཚད་མེད་ཚད་བཏོན་ཞིནམ་ལས་གཡུ་ཐེངས་གསུམ་གྱི་ནང་ན་ལུ་ཁྱོད་ང་ས་ཁར་བརྡབ་ར་བརྡབ་ནི་ཨིན་ཟེར། ད་དེ་གཡུ་ཐེངས་གཅིག་གི་ནང་ན་ལུ་ཁྱོད་ས་ཁར་བརྡབ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ཤར་ཏེ་རྒྱ་ནག་གི་མི་ཁུངས་མེན་པའི་གི་རྟགས་ཨིན་ཟེར། གཡུ་ཐེངས་གཅིག་གི་ཐེངས་མ་གཅིག་ས་ཁར་བརྡབ་མ་ཚུགས་པ་ཅིན། གཡུ་ཐེངས་གཉིས་པ་འདི་ལུ་ང་གིས་ཁྱོད་ཀྱི་ལྟོ་ནང་ལས་མར་མནན་མ་ཚུགསཔ་བཟུམ་ཅིག་འབད་བ་ཅིན་ང་མགར་ཆོས་དར་རྒྱལ་པོའི་གི་བུ་གི་ནང་ན་ལས་མགརཝ་མཁས་པ་མེན་པའི་གི་རྟགས་ཨིན་ཟེར། མགརཝ་ཐོཝ་རྐྱབ་མ་ཤེས་པའི་གི་རྟགས་ཨིན་ཟེར། ད་དེ་ལས་གཡུ་ཐེངས་གསུམ་གྱི་ནང་ན་ལུ་ང་གིས་ཁྱོད་མ་པ་ལས་ར་སྤར་མ་ཚུགསཔ་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ཐང་རྙེད་རོ་ཁྱི་གི་ལུས་ལེནམ་ད་ཁྱད་པར་ག་ནི་མེད་ཟེར། ད་འབདན་ཨིན་སྨ་རེ་ཟེར། ད་ཁྱོད་ར་མནོ་བསམ་ལེགས་ཤོམ་ཅིག་བཏང་ད་ཟེར། ཁྱོད་ཤེད་ཆེན་གྱད་ཀྱི་གྱད་འགོ་འཛིན་པའི་གི་མི་འདི་ད་རེས་མགར་བའི་གི་སྒོ་ཁ་ལུ་མགར་བའི་ངེ་གི་སྦོ་ལོགས་ཁ་ལུ་ལྷོད་ནི་འདི་ལེགས་ཤོམ་ཅིག་མ་འགྱོ་ཟེར། ཧོར་གྱི་མི་འདི་ཚུ་གིས་ཁ་བཏང་ནི་གི་གཞི་ཅིག་ར་ཨིནམ་བཟུམ་ཅིག་ཡོད་སྨ་རེ་ཟེར། ད་རེས་ང་བཅས་གཉིས་ཀྱི་ལཱ་འདི་གིས་གོ་ན་རྣ་ཡི་བདུད་རྩི་ཨིན། ཏེ་མ་གོ་གླུ་ལ་འགྲེལ་བ་མེད་ཟེར་ཞིནམ་ད་གླུ་འདི་བཏང་ཡོད་པའི་ཞིནམ་ཏེ་དོ་རུང་ཏེ་གོ་བརྡ་དེ་སྦེ་སྤྲོད་ཅི་ཟེར་མས། ཡ་ད་ད་རེས་ང་བཅས་གཉིས་ཐད་རི་བ་རི་ར་དེ་ལས་ཏེ་རྩལ་འགྲན་ར་འགྲན་ནི་ཨིན་ན་ཨིན་ན་ཟེར། ད་ཁྱོད་ཀྱིས་མ་ཉནམ་བཟུམ་ཅིག་འབད་བ་ཅིན་ད་ཏེ་ཐབས་ར་མིན་འདུག། ད་ང་བཅས་གཉིས་རྩལ་བསྡུར་ད་གེ་ཟེར། རྩལ་འགྲན་ར་འགྲན་གེ་ཟེར། ད་ཁྱོད་ར་ག་དེམ་ཅིག་ཁྱི་གུ་ཏེ་ནུས་པ་ཡོད་དེ་གིས་སྦེ་ང་ས་ཁར་ག་དེམ་ཅིག་ཏེ་བརྡབ་ཚུགས་ཚུགསཔ་བརྡབ་ར་བརྡབ་ནི་ཨིན། ངེའི་ཁ་ཐུག་ལས་བློ་གིས་ག་ནི་མེད་ཟེར། ག་དེམ་ཅིག་སྦེ་སྟབས་ལེགས་སྟེས་དབང་ཅིག་གིས་སྦེ་ཁྱོད་ཀྱིས་ང་ས་ཁར་བརྡབ་མ་ཚུགས་པར་ཏེ་ང་གིས་ངེ་གི་དུས་ཚོད་ཁར་རན་ང་གིས་ཁྱོད་ས་ཁར་བརྡབ་བཟུམ་ཅིག་འབད་བ་ཅིན་ད་ཨ་ནི་འདི་ཡར་ལོང་མ་པ་ལས་ར་མེད་སྨ་རེ་ཟེར། དེ་གནམ་མེད་ས་མེད་རྟགས་དང་རྟེན་འབྲེལ་ངན་པ་ཅིག་ར་ཨིན། ཁྱོད་ར་མནོ་བསམ་བཏང་དགོ་གོ་ཟེར། ང་གིས་ཁྱོད་བརྡབ་སྦེ་མི་ཚུགས་ས་ཁར་ཁྱོད་རི་བཟུམ་གྱི་མི་ཨིན་མས། ག་དེམ་ཅིག་སྦེ་ང་གིས་ཁྱོད་ས་ཁར་བརྡབ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ཡར་ལོང་མ་པ་ལས་ར་མེད་སྨ་རེ་ཟེར། ཁྱོད་ཡར་ལོང་མ་ཚུགསཔ་འདི་ཏེ་ཐག་ཆོད་འབད་ཞིནམ་ཨིན་གོ་ཟེར། ད་ལྟོ་ལས་ར་དེ་ལས་ཏེ་ལཱ་མ་འབད་བའི་ཧེ་མ་ལས་ར་ཏེ་མནོ་བསམ་ལེགས་ཤོམ་བཏང་ད་ཟེར། བཞག་ད་པ་ཅིན་མི་དྲག་ག་ཟེར། ད་ད་ལྟོ་ང་བཅས་གཉིས་རྩལ་མ་འགྲན་པ་ཅིན་ད་ལྟོ་རང་དབང་ཨིན་པས། རང་སོ་སོ་ལུ་དབང་ཚད་འདུག། ད་ཁྱོད་ར་གིས་ང་ས་ཁར་བརྡབ་སྟེ་གིས་སྦེ་འབད་བ་ཅིན་ཁྱོད་ར་གིས་མས། ག་དེམ་ཅིག་སྦེ་ཁྱོད་བརྡབ་མ་ཚུགས་པ་ཅིན་ང་གིས་ཁྱོད་བརྡབ་བཟུམ་ཅིག་འབད་བ་ཅིན་ཁྱོད་ཡར་ལོང་མེདཔ་འདི་ཐག་ཆོད་འབད་ཞིནམ་ཨིན། ད་ལྟོ་ལས་ར་མནོ་བསམ་ལེགས་ཤོམ་སྦེ་བཏང་སྦེ་དེ་ལས་བཞག་པ་ཅིན་མི་དྲག་པས་ག་ཟེར། ད་ཨ་ནི་སྦེ་མནོ་བསམ་ཅིག་བཏང་ནི་མིན་འདུག་ག་ཟེར། ཁྱོད་དོ་རུང་ད་བློ་རྒྱ་ཕུག་ཅིག་ཁེབས་ནི་མིན་འདུག་ག་ཟེར་སླབ་ད་ལུ་ཤེད་ཆེན་འདི་ཏེ་ཧིང་སྐལ་ར་ཙིགཔ་ཟ་སྦེ་ཡོད་ཞིནམ་ཏེ་སླབ་ཨིན་ཟེར་མས། ད་བློ་མ་དགོཔ་མེད་ཟེར། ད་ཨིན་ཟེར་ཞིནམ་དེ་ལས་ཏེ་གཅིག་གིས་གཅིག་ཁར་བཤད་ཅི་ཟེར་ཨིན་པས་ལགས། ད་གཅིག་གིས་གཅིག་ཁར་བཤདཔ་ད་ལུ་ད་དེ་ལས་ཏེ་ཤེད་ཆེན་གྱིས་སླབ་ཨིན་ཟེར་སླབ་མས། ཡ་ད་དང་པ་ཁྱོད་ཀྱིས་ང་གཡུག་ནི་སྨོ། ང་གིས་ཁྱོད་གཡུག་ནི་སྨོ་ཟེར་ཨ་ནི་སླབ་ད་ལུ་ཐང་རྙེད་ཀྱིས་སླབ་ཨིན་ཟེར་སླབ་མས། ཨ་དང་པ་ཁྱོད་གཡུག་ད། ཁྱོད་དཔོན་ཨིན་པས། ཁྱོད་དམག་དཔོན་ཨིན་པས། ཁྱོད་གོ་གནས་ཡོད་མི་ཨིན་པས། ཁྱོད་ཤེད་ཆེན་ཨིན་པས། དེ་འབད་ནི་འདི་གིས་ཏེ་ཁྱོད་ཀྱིས་ང་གཡུག་ད་ཟེར། ད་ཨ་ནི་སྦེ་སླབ་ད་ལུ་ཤེད་ཆེན་རོགས་པང་ཁུར་འདི་གིས་ལགཔ་ཡར་ཟེར་རྐྱབ་སྦེ་ཞིནམ་སྒྲིང་སྒྲི་སྦེ་བཤེད་སྦེ་དེ་ལས་ཏེ་ང་བཅས་ར་དེ་ལས་ཏེ་དེ་ནང་ལུ་ཏེ་རྣམ་འགྱུར་འདྲ་མ་འདྲ་ལེ་ཤ་སྟོན། དེ་ལས་ཏེ་ལག་པའི་གི་མགུ་ཏོ་འདི་ཚུ་གཡུག་ཕར་ཚུར་གཡུག། ཨ་ནི་སྦེ་འབད་ཞིནམ་ཏེ་ཁོ་གིས་མནོ་བསམ་བཏང་ཡི་ཟེར་མས། ཤེད་ཟ་འདྲེ་འདི་ང་ཁོ་འུར་རྡོ་ཟེར་གཡུག་ནི་ཡོདཔ་སྨོ་ལགས། ཨ་ནི་འུར་རྡོ་གཡུག་སྟེ་ཅིག་གཡུག་ཞིནམ་སྦེ་ཁོ་ནམ་མཁའ་ལས་ཕར་འུར་རྡོ་གཡུག་སྟེ་ཅིག་གཡུག་ཞིནམ་སྦེ་ས་ཁ་ལུ་མ་བརྡབ་པ་ཟེར་མནོ་བསམ་བཏང་སྟེ་གིས་སྦེ་ཨ་ནི་སྦེ་གཡུག་ནི་གི་མནོ་བསམ་བཏངམ་ད་ལུ་ཏེ་གེ་སར་རྒྱལཔོ་གི་སྤྲུལ་པ་ཐང་རྙེད་འདི་གིས་དེ་ལས་ཏེ་དམིགས་པ་འདི་ག་དེ་སྦེ་གཏད་ཅི་ཟེར་བ་ཅིན་དབུས་ཀྱི་རི་བོ་མཆོག་རབ་ཟེར་ཁོ་ར་ཨ་ནི་རིའི་རྒྱལ་པོ་རི་རབ་སྦེ་སྒོམ་སྟེ་གིས་སྦེ་ད་ཨ་ནི་སྦེ་སྡོད་པའི་སྒང་ལས་རིའི་རྒྱལ་པོ་རི་རབ་བཟུམ་གྱི་ནུས་པ་དང་རིའི་རྒྱལ་པོ་རི་རབ་བཟུམ་གྱི་ལྗིད་ཏག་ཏག་ཐང་རྙེད་འདི། ཏེ་འབད་ནི་འདི་གིས་དེ་ལས་ཏེ་ག་དེ་སྦེ་ཤེད་ཆེན་འདི་གིས་ཁྱི་གུ་ཏེ་འཐེན་ས་ཅི་རུང་ར་གཡུག་ཐེངས་གཅིག་གི་ནང་ན་ལུ་ཏེ་རྐངམ་འདི་ར་ཡར་འཐུ་མ་ཚུགས་ཟེར་ཨིན་པས་ལགས། ད་ ད་དེ་ལས་ཏེ་ཨ་ནི་སྦེ་སྡོདཔ་ད་ལུ་ཐང་རྙེད་ཀྱིས་སླབ་ཡི་ཟེར་མས། ཏེ་ཁོ་ཧེང་སྐལ་ར་ཏེ་ཁོ་གི་གཉའ་མར་གནོན་ནི་གི་ང་གིས་བཅག་ནི་གི་དོན་དུ་ཡ་ཤན་པ་ཝའི་གཡུག་ས་ཟེར། ཁྱོད་ཀྱིས་གཡུག་ནི་མིན་འདུག་པ་ཡ། ཁྱོད་ཀྱིས་ཤན་པ་མར་ས་ཁར་སྡོད་མི་ཤན་པ་བརྒྱ་ཡི་གི་རུས་བྲུས་དོ་སྨ་རེ་ཟེར། བློ་བཙོང་དོ་གོ་ཟེར། དེ་ལས་དོ་རུང་ཁོ་ང་གིས་གི་དེ་གི་སྦེ་ཐེངས་མ་ཅིག་གཡུགཔ་ད་འབད་བ་ཅིན་དོ་རུང་རྩ་ལས་ར་རྐངམ་ར་ཡང་ཐུག་མ་ཚུགས་ཟེར་མས། ཏེ་ཁོ་གི་ཐང་རྙེད་འདི་གིས་རི་གི་རི་རབ་སྦེ་སྒོམ་སྡོད་ནི་འདི་གིས། ད་དེ་ལས་ཐང་རྙེད་ཀྱིས་སླབ་ཡི་ཟེར་མས། ཨའུ་ཤེད་ཆེན་ཟེར་སླབ་ཡི། བ་དུར་བརྒྱ་ཡི་རྐང་འདྲེན་ར་ཨིན་པས་སྨ་རེ་ཟེར། ད་རེས་ཁྱོད་བློ་བཙོང་དོ་གོ་ཟེར། ད་ཅི་ཡོད་ཁྱོད་ར་དབང་ཚད་དོ་རུང་གཡུག་ནི་གི་ཟེར། ད་ཨ་ནི་ཤུལ་མ་ཡི་འདི་ག་ལུ་ཁོ་གིས་ཤུགས་ཡོད་ཚད་མེད་ཚད་ཅིག་བཏོན་གཡུགཔ་ད་དེ་ལས་ཏེ་རྐངམ་འདི་ཡར་ཐུག་ཚུགསཔ་ཅིག་ད་ཨ་ནི་སྦེ་བཏང་ཡི་ཟེར་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཤེད་ཆེན་འདི་ཁྱི་གོ་འདི་ཏེ་མེདཔ་མེན་མས་སྨོ་ཤ་ལགས། གེ་སར་རྒྱལ་པོའི་ཁོ་སྤྲུལ་པ་ཨིན་པས། ཏེ་ཁོ་གིས་དམིགས་པ་སྒོམ་སྟེ་གི་སྦེ་རིའི་རྒྱལ་པོ་རི་རབ་སྦེ་སྒོམ་མས། ཏེ་རིའི་རྒྱལ་པོ་རི་རབ་སྦེ་སྒོམ་པ་ཅིན་ཏེ་དེ་གི་ལྗིད་ཚད་ཏེ་རིའི་རྒྱལ་པོ་རི་རབ་བཟུམ་སྦེ་ར་འོང་ནི་ཨིན་པས། ཏེ་ཨིན་རུང་ར་ཤེད་ཆེན་འདི་ཁྱི་གོ་འདི་ཡོད་ར་ཡོད་ནི་འདི་གིས་ད་ཨ་ནི་དེ་ལས་ཏེ་རྐངམ་འདི་ཡར་དེ་ལས་ཏེ་ཐུག་བཏང་ཡི་ཟེར་ཨིན་པས། རིའི་རྒྱལ་པོ་རི་རབ་ཡར་ཐུག་དོ་བཟུམ་ཅིག་ཨིན་པས། ཏེ་ཨ་ནེམ་ཅིག་སྦེ་འབད་བ་ཅིན་ཏེ་ག་ནི་འབད་མ་ཚུགས་ཟེར་ཨིན་པས། ད་ཨ་ནི་འདི་ཚུ་དེ་ལས་ཏེ་གེ་སར་རྒྱལཔོ་ཁོ་ར་གིས་ཨ་ནི་སྦེ་སྤྲུལ་པ་གི་ཐོག་ལུ་སྦེ་ད་ཨ་ནི་སྦེ་བཏུལ་དགོ་ཟེར། མར་ལས་གླིང་ལས་བྱོནམ་ད་ལུ་ཁྱེད་ཆ་ཁྱབ་ཀྱིས་འབད་མི་ཚུགས་ཟེར་སླབ་མི་འདི་ཏེ་གླིང་གི་དམག་འདི་ཚུ་ཡར་འོང་པ་ཅིན་ཏེ་ཨ་ནི་ཚུ་གིས་ཧོར་གྱི་ཏེ་བ་དུར་ཤན་པ་ཨ་ནི་ཚུ་དང་ཕྱད་པ་ཅིན་ཏེ་གླིང་གི་དམག་ཧེ་མ་ཧ་ལམ་ཤོར་ས་དོ་རུང་གླིང་གི་དཔའ་རྟུལ་འདི་ཚུ་རྩ་མེད་འགྱོ་ནི་ཉེན་ཁ་འདུག་པ་ཏེ་སྨོ་ཤ་ལགས། ཁོང་སྟོབས་ཤུགས་ཆེ་ར་ཆེ་ནི་འདི་གིས། ཏེ་དེ་འབད་ནི་འདི་གིས་གེ་སར་གྱིས་ད་ལྟོ་ཁྱེད་མེན་ཟེར། ད་ཨ་ནི་སྦེ་ང་ར་གི་སྤྲུལ་པ་གི་ཐོག་ལས་འབད་དགོ་ཟེར་མི་འདི་ར་ཨ་ནི་འདི་ཚུ་ཨིན་པས་ཏེ། ད་ཨ་ནི་སྦེ་འབད་ཞིནམ་ལས་ཏེ་འབད་མ་ཚུགས་པའི་སྒང་ལས་དེ་ལས་ཐང་རྙེད་ཀྱིས་སླབ་ཡི་ཟེར་མས། ད་ཡར་ཐུག་ཡི་ཟེར་ཁྱི་ཐེངས་གསུམ་པ་འདི་ནང་ལུ་ཁྱི་གོ་ཤུགས་སྦེ་བཏོན་ཏེ་གི་སྦེ་འཐེན་མི་ཟེརཝ་ད་འབད་བ་ཅིན་ཁོ་རྐངམ་འདི་ཡར་ཐུག་བཏང་མི་དེ་ལས་ཏེ་དེ་འབདཝ་ད་ལུ་ཤུགས་བཏོན་འབད་ཡི་ཟེརཝ་ད་འབད་བ་ཅིན་ཐང་རྙེད་འདི་ཕྱེངམ་ཐེངས་མ་ཅིག་ཤོར་སོ་ཡི་ཟེར་མས། ཡར་ཐུག་ད་ཤུགས་སྦེ་ཐུག་ཡི་ཟེར་ཅིན་ཨ་བུ་ནང་ལུ་ཕྱེངམ་ཐེངས་མ་ཅིག་བུང་ཟེར་ཨ་ནི་སྦེ་ཤོར་སོ་ཡི་ཟེར་མས། ད་ཨ་ནི་དོན་དག་ངོ་མ་འདི་ཁོ་ངོ་ཚ་ཁོ་གི་ལས་སྒྲིབ་འདི་ཚུ་དག་བཅུག་ནི་སྦེ་ཨིན་པས་ཏེ། ད་ཨ་ནི་འབད་ནི་འདི་གིས་ཏེ་འབད་བ་ཅིན་ཏེ་ཐང་རྙེད་ཀྱིས་སླབ་ཡི་ཟེར་མས། ཧའོ་ད་འབདན་ཤེད་ཆེན་ཁྱོད་ང་ལྟཝ་ད་ཁྱོད་དབུགས་ཡང་རྫོགས་སོ་བཟུམ་ཅིག་ཡོད་སྨ་རེ་ཟེར། ང་ཡར་ཐུག་ཡི་གི་དབུགས་ཁྱི་གོ་བཏོན་མི་ཟེར་གི་དེ་གིས་ཟེར་སླབ་སོ་བ་གིས་ད་ཁྱོད་དབུགས་ལས་མར་ཡར་དབུགས་ཐོན་ཡར་ཟེར། ད་ཁྱོད་དབུགས་འདི་ཟད་ར་ཟདཔ་ཨིནམ་བཟུམ་ཅིག་འདུག་ཟེར། ད་དེ་ཚུན་ཚོད་དབུགས་ཀྱི་དྲིན་བས་ཟེར། དབུགས་དེ་ཚུན་ཚོད་ས་བཞག་སྟེ་ཟེར། དེ་ལས་ཏེ་ལགཔ་ལྷ་པ་བཀབ་སྟེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་དེ་མི་ཟེར་སྡོདཔ་ད་ལུ་དེ་ནང་གི་མི་ག་ར་གནམ་མེད་ས་མེད་ཚར་ཅིག་དགོད་བྲ་དགོཔ་ཐལ་སོ་ཡི་ཟེར་ཨིན་པས་ལགས། ཧ་ཧ་ར་ཟེར་ཚར་ཅིག་དེ་ནང་ག་ར་དགའ་ས་མ་ཐུབ་པར་དེ་ནང་གི་རི་ལུང་ག་ར་བཀང་བཏང་ད་ཡི་ཟེར་མས། དགའ་ཡི་གི་ཤུགས་ཀྱིས་སྦེ། ད་དེ་ལས་ཏེ་ཐང་རྙེད་ཀྱིས་སླབ་ཡི་ཟེར་མས། ཡ་ད་ཤེད་ཆེན་ད་ཁྱོད་ལས་ཟད་པས་ཟེར། ད་རེས་ལས་ད་ལས་ཟད་པས་སྨ་རེ་ཟེར། ད་གཡུག་ནི་གི་བཀོ་རྐྱབ་འདི་ང་ལུ་ཕོགཔ་ཨིན་ཟེར་ཞུ་ཞིནམ་ད་དེ་ལས་ཏེ་ད་ང་གིས་གཡུག་ནི་ཨིན་སྨ་རེ། ཁྱོད་ར་རྡོག་སྒྲིལ་ཚུགས་ཚུགས་སྒྲིལ་ཟེར་ཞུ་ཞིནམ་སླབ་ད་ལུ་ཏེ་ཁོ་ཤེད་ཆེན་གྱིས་རྡོག་སྒྲིལ་ཚུགས་ཚུགས་ག་དེ་སྦེ་སྒྲིལ་ཟེར་ཅི་རུང་ར་ཐང་རྙེད་འདི་གིས་ཐེངས་མ་གཅིག་པོ་ར་ཁོ་འཇམ་ཏོང་ཏོ་ཡར་ཐུག་ཞུ་ཞིནམ་ས་ཁ་ལུ་ང་བཅས་པ་སྐྱེས་པ་ཤི་རྐྱབ་དོ་བཟུམ་སྦེ་ཨིན་དོ་མས་ཏེ། གན་རྐྱལ་སྦེ་བརྡབ་བཏང་ད་ཡི་ཟེར་སླབ་མས་ལགས། ཐེངས་མ་གཅིག་གན་རྐྱལ་ནམ་ནམ་ཏེ་ནམ་སྦེ་གན་རྐྱལ་སྦེ་བརྡབ་སྦེ་ཞིནམ་ཏེ་སླབ་ཡི་ཟེར་མས། ཁ་བཤད་འདི་ཨ་ནི་འདི་ང་རྒྱ་ནག་གི་མི་གི་ངོ་མ་ཨིན་མི་གི་རྟགས་མཚན་ཨིན་སྨ་རེ་ཟེར་ཁ་བཤད་ཨ་ནི་སྦེ་བཏངམ་ཨིན་པས་ཟེར་སླབ་མས། དེ་ལས་དོ་རུང་ལོག་ཡར་ལོག་མི་ཤོང་ཡར་ཧོ་མི་ཤོང་། ཚར་གསུམ་ཚུ་ར་གཡུག་ནི་ཡོདཔ་ཏེ་སྨོ། རང་སོ་སོ་གི་བཀོ་རྐྱབ། དོ་རུང་ཐེངས་མ་གཅིག་ཡར་ཐུག་སྦེ་མར་གཡུག་སྟེ་གི་སྦེ་མར་བརྡབ་བཏངམ་ད་ལུ་ག་ཕུ་རྐྱབ་སྟེ་གི་སྦེ་བརྡབ་བཏང་ཡི་ཟེར་སླབ་མས། ཨ་ནི་བརྡབ་བཏང་མི་ཤུལ་དེ་གི་སྐབས་ལུ་ཁ་བཤད་འདི་ག་དེ་བཏངམ་སྨོ་ཟེར་བ་ཅིན་ཨ་ནི་འདི་ང་མགར་ཆོས་དར་རྒྱལ་པོ་གི་དེ་ལས་འབུཔ་རྐྱབ་ཐངས་ཨིན་སྨ་རེ་ཟེར། ཐོ་བླུག་པའི་གི་བླུག་ཐངས་ཨིན་ཟེར་ཨ་ནི་སྦེ་སླབ་མས་ཟེར་སླབ་མས། དེ་ལས་དོ་རུང་ཡར་ལྷོང་མི་ཤུལ་དོ་རུང་ཐེངས་མ་གཅིག་ས་ཁར་བརྡབ་བཏང་མི་ཤུལ་ག་ཕུ་རྐྱབ་བརྡབ་བཏངམ་ད་ལུ་གུར་དཀར་རྒྱལཔོ་གིས་ཏེ་གི་སྦེ་མགུ་ཏོ་འདི་ཡར་གུར་དཀར་རྒྱལཔོ་གིས་བཏོན་ཏེ་གི་སྦེ་ས་ཁར་བརྡབ་བཏང་འདུག་ཟེར་སླབ་མས། ད་ཨ་ནི་གི་སྐབས་ལུ་ཁ་བཤད་འདི་ག་དེ་བཏངམ་སྨོ་ཟེར་བ་ཅིན་དཔོན་གུར་དཀར་རྒྱལཔོ་འདི་ཁྱོད་རའི་གི་རྒྱལཔོ་ཨིན་པས། ཕྱག་འཚལ་ཤིག་ཟེར། དཔོན་གྱིས་ཕྱག་འཚལ་ཤིག་ཟེར་ཐེངས་མ་གསུམ་འདི་ཨ་ནི་སྦེ་བརྡབ་བཏང་ད་ཡི་ཟེར་མས། དེ་ལས་ཐེངས་མ་གཅིག་ཡར་ཐུག་ཤུལ་ནམ་མཁའ་ལས་མར་ཚར་གཅིག་ཕར་ཚུར་གཡུག་སྦེ་ཤུལ་ཤུགས་ལྡན་ཁྱོད་གུ་ཡོད་ཟེར་མེད་ཟེར་གཡུག་ས་ཁ་ལུ་ག་ཕུ་སྦེ་རྐྱབ་སྟེ་གི་སྦེ་ ཏེ་བཀོ་བཏང་ད་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་དེ་ལས་ཏེ་ཤུགས་ཀྱིས་སྦེ་ས་ཁར་བརྡབ་ནི་འདི་གིས་དེ་ལས་ཏེ་དོན་ཧིང་རྡིབ་སྟེ་གི་སྦེ་དོན་ཧིང་ནང་ན་བརྡབ་སྟེ་གི་སྦེ་དེ་ལས་ཏེ་ཤ་ནང་ན་རྡིབ་སྟེ་གི་སྦེ་འབད་ཞིནམ་ཏེ་ཤེད་ཆེན་འདི་ཨ་ནི་གི་ནང་ན་ར་ཁ་ལས་སོ་ཡང་ཕྱིས་སྦེ་དེ་ལས་ཏེ་ཤི་སོ་ཡི་ཟེར་ཨིན་མས་ལགས། ད་དེ་གི་སྐབས་ལུ་ཐང་རྙེད་ཀྱིས་ཏེ་སླབ་ཡི་ཟེར་མས། ཕོ་རྒནམ་ཟེར་སླབ་དོ་བཟུམ་སྦེ་ཨ་ཅོ་ཤེད་ཆེན་ཁྱོད་ད་ལྟོ་ང་གིས་འབད་མི་འདི་རྩེདམོ་བཟུམ་ཅིག་ཨིན་ཟེར། ད་ང་དེ་ཚུན་ཚོད་ཁྱོད་ས་ཁར་མི་བརྡབ་པས། ད་ཁྱོད་དགོད་བྲ་མི་དགོ་པས། ཁྱོད་མ་པ་ཁྱོད་ས་སོ་འདུག། ང་ག་དེམ་ཅིག་ས་ཁར་བརྡབ་རུང་ཁྱོད་ཨིན་མེན་མནོ་མི་བཏུབ་པས། ཁྱོད་དགོད་བྲ་སྡོདཔ་མས། ད་དགོད་བྲ་མི་དགོ་པས། ཡར་ལོངས་ཤིག་ཟེར། ད་ཨ་ནི་སྦེ་སླབ་ད་ལུ་ཤེད་ཆེན་འདི་དེ་ཁ་ལས་ཏེ་སོ་ཕྱིས་སྦེ་ཤི་སོཔ་ཨིན་པས་ཏེ། ད་ཨ་ནི་སྦེ་ཡར་ལོང་ནི་མེད་པར་ཤི་སྒང་ལས་དེ་ལས་ཏེ་ཐང་རྙེད་ཀྱིས་གནམ་མེད་ས་མེད་བློ་ཕམ་སུ་བཏབ་སྟེ་གི་སྦེ་བློ་ཕམ་མི་གི་ཚུལ་སྟོན་ཏེ་གི་སྦེ་འབད་ཞིནམ་ཏེ་ཨ་ནི་སྦེ་ཨའོ་ཟེར་ཨ་ཙི་ཙི་དྲག་ར་དྲག་སོང་ལོ་ཟེར་ཁོ་ཡང་སྡོད་པས་ཟེར་མས། ཨིན་རུང་ར་དེ་གི་ནང་ན་ལུ་ཁྲིམས་བཀལ་ད་མི་ཆོག་ཟེར་མས་པ། ཨ་ནི་ཚུ་ནང་ལུ་རང་གི་སྲོག་ལུ་ཕོག་སུ་ཅིག་ལས་རྩལ་འགྲན་འགྲན་འབད་ནི་འདི་གིས། དེ་ལས་ཏེ་ཧོར་གྱི་མི་སྤྱིར་བཏང་དེ་ནང་འཛོམས་མི་འདི་ཚུ་གནམ་མེད་ས་མེད་ཧ་ལས་ཏེ་གི་སྦེ་པའོ་ཟེར། ཤེད་ཆེན་རི་བོ་པང་འཁུར་ལུ་ཡང་འགྲན་ཟླ་འབད་ཚུགས་མི་གི་ཐང་རྙེད་ཀྱི་སྟོབས་ཤུགས་འདི་འདུག་ར་འདུག་སྨ་རེ་ཟེར་ཧ་ལས་ཅི་ཟེར་ཨིན་པས། དེ་ལས་མགར་ཆོས་དར་རྒྱལ་པོ་འདི་དེ་ལས་ཏེ་ད་ཅི་ཏེ་རྩལ་འགྲན་མི་སྐབས་ལུ་ཝ་ཝ་ཝ་ཟེར་མནོ་དོན་ཧིང་འཚབ་འཚུབ་དང་དབུགས་ཁ་སྦྲིད་བང་མ་ཆག་པར་སྡོད་མི་འདི་ཤེད་ཆེན་འདི་ས་ཁར་བརྡབ་སྟེ་གི་སྦེ་ཐང་རྙེད་འདི་རྒྱལ་སོང་པའི་ངང་ལས་མགར་ཆོས་དར་རྒྱལཔོ་འདི་ཏེ་ནང་སེམས་ཁོག་ལུ་དྲོད་ཕབ་ཕབ་སྦེ་བཏང་ཡི་སྨ་རེ་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་ཨིན་མས། དེ་གི་སྐབས་ལུ་སྡིག་ཅན་ཤན་པ་རྨེ་རུ་རྩེ་འདི་ཨ་ཙི་ཙི་ངལ་མ་རངས་ཟེར་མས། ཁོ་ཨ་ཙི་ཙི་སེམས་མ་རངས་ཟེར་སླབ་མས། ད་ཨིན་རུང་ར་དེ་ལས་ཏེ་ལམ་ལུགས་སྲོལ་དེ་ལས་ཏེ་ཁྲིམས་འབད་ནི་འདི་གིས་ཏེ་ཁོ་ཡང་སླབ་ནི་གི་ག་ནི་མེད་ཟེར་སླབ་མས། དེ་ནང་འབད་ཐབས་ག་ནི་མི་ཤེས་ཟེར་མས། ཨིན་རུང་ར་ཁོ་ཙིགཔ་ཟ་སྟེ་གི་སྦེ་ཐང་རྙེད་གིས་སླབ་ཅི་ཟེར་མས། ཝའེ་ཟ་འདྲེ་ཟེར་སླབ་དོ་བཟུམ་ཅིག་མས། ཁྱོད་ཏེ་ཨ་ཙི་ཙི་སེམས་འདི་ཏེ་ཟོ་ར་ཟོ་བས་ཝའེ་ཟེར། ཁྱོད་དོན་ཧིང་འདི་ཨ་ཙི་ཙི་ན་ར་ནཝ་ཨིན་མས་སྨ་རེ་ཟེར། དེ་ཚུན་ཚོད་ཏེ་ས་ཁར་ཤུགས་བཏོན་བརྡབ་དགོ་པས་མིན་འདུག། ཏེ་ཁྱོད་ཀྱིས་འབད་ཚུགས་རུང་ཤུགས་ཨ་ཙི་དོ་ཆུང་ཅིག་སྦེ་ཏེ་འབད་ད་པ་ཏེ་དེ་ནང་ལུ་རྩལ་འགྲན་མི་ཨིན་པས། དགྲ་བྱམས་ཆེན་ག་ནི་མེན་པས་ཟེར། ཨ་ལུ་ཁྱོད་དོན་ཧིང་འདི་ཏེ་ཟ་མ་བཏུབ་ཅིག་འདུག་ར་འདུག་སྨ་རེ་ཟེར། ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོ་གི་དེ་ལས་ཏེ་ནུ་གཅུང་ཨིན་མས་ཏེ་སྨོ། སྟོབས་ཆེན་གླང་པོ་ཁྲ་འབར་དེ་ཡོདཔ་ཏེ། ཏེ་ཁོ་ཡང་ཙིགཔ་ཟ་སྟེ་སླབ་ཅི་ཟེར་སླབ་མས། ད་རིས་དྲག་ཤོས་ར་ཧོར་གུར་དཀར་རྒྱལ་པོའི་གི་ཕོ་བྲང་གི་གསེར་ཏོག་བཙུགས་པའི་གི་གསེར་ཏོག་བཀལ་ཡི་གི་རྟེན་འབྲེལ་གྱིས་སྦེ་ཨ་ནི་མ་གཏོགས་ཅིག་ལུ་གཞན་ཟ་འདྲེ་ཁྱོད་ད་རིས་ཁྱོད་ཀྱི་རང་སྡུག་ཅིག་ཁྱོད་ཀྱིས་ཏེ་ཉོ་ཡི་སྨ་རེ་ཟེར་སླབ་སྦེ་དེ་ལས་ཏེ་ག་ནི་འབད་ས་མ་ཐོབ་ཟེར་སླབ་མས་ལགས། ལམ་ལུགས་འབད་ནི། ཨིན་རུང་བཏུབ་པས། ཐང་ཉི་མའི་དྲོད་དང་བསྟུན་བསྡད་གེ་ཟེར་སླབ་དོ་བཟུམ་སྦེ་ཨིན་མས། ཨ་ནི་སྦེ་བལྟ་གེ་སྨ་རེ་ཟེར་སླབ་སྦེ་འབད་ཞིནམ་དེ་ལས་ཏེ་ག་ནི་འབད་ས་མེད་པར་ཏེ་དེ་ཅིག་སྦེ་ལུས་ཅི་ཟེར་སླབ་མས། ད་དེ་ལས་ཏེ་ལྟདམོ་འདི་ཨ་ཙི་ཙི་ཨ་ད་འབད་བ་ཅིན་ཏེ་དོ་རུང་ཤེད་རྩལ་འགྲན་ལེ་ཤ་ཡོད་དོ་མས། སྲོག་ལུ་མ་ཐུག་རུང་མས། ད་དེ་ཚེ་ཏེ་ཤེད་ཆེན་འདི་བློན་པོ་ཡང་འབད་དམག་དཔོན་གྱི་ཆེ་བཞི་གི་གྲངས་སུ་འབད་འབད་ནི་འདི་གིས་ཏེ་ཁོ་ཨ་ནི་གི་ཉིནམ་འདི་ལུ་དེ་ལས་ཏེ་བཏུལ་ད་ཡི་ཟེར་མས། ཨིན་རུང་ར་ད་དེ་ལས་ཏེ་ལྟདམོ་འདི་ཏེ་དེ་ཅིག་སྦེ་བཞག་དགོཔ་ཐོན་ཅི་ཟེར་ཨིན་པས། ཏེ་ཨིན་རུང་གུར་དཀར་རྒྱལཔོ་འདི་འདི་ལུ་ཕངས་པ་ག་ནི་མིན་འདུག་ཟེར་ཨིན་པས་ལགས། གུར་དཀར་རྒྱལཔོ་འདི་ལུ་ཤེད་ཆེན་རི་བོ་པང་འཁུར་འདི་ཨ་ནི་སྦེ་བསྒྲལ་བཏང་ད་ཚུ་ཅིག་རུང་ར་མ་ཕངས་མས་ཟེར་མས། ཁོ་ར་བཟུམ་གྱི་ཐང་རྙེད་འདི་འདུག་ཟེར་མནོ་བསམ་བཏང་ཧོར་གུར་དཀར་རྒྱལཔོ་འདི་ཏེ་ཧེང་སྐལ་ར་དོ་རུང་ཐུགས་མཉེས་རང་ཏེ་ཨིན་པས་ཟེར་མས། ཨའོ་ང་བཅས་ཧོར་ལུ་མགར་རི་ལྕགས་མཁར་རིང་མོ་ནང་ལུ་ཕོ་རྒོད་པོ་ཨ་ནི་བཟུམ་རེ་རེ་རྒྱུན་མ་ཆད་པར་རེ་རེ་འོང་ནི་ཡོད་ཟེར་མི་འདི་བདེན་ར་བདེན་མས་ཟེར། མགར་རི་གི་བུ་བཙན་གྱིས་འདི་ཤི་སོང་བའི་གི་ཤུལ་མ་ལུ་ད་ག་ཐོན་ག་ཟེར་མནོ་སྡོད་སོང་བའི་གི་མགར་ཆོས་དར་རྒྱལ་པོ་ཁོ་ར་གིས་མ་སྐྱེས་ཟེར་ཅི་རུང་ར་ཁོ་ར་གིས་སྐྱེ་དགོ་བཟུམ་མའི་གི་ཨ་ལུ་བ་ལྷགཔ་སྦེ་མགར་རི་གི་རིག་རྩལ་མཁས་པ་ལུ་མནོ་བསམ་བཏང་ནི་མཁས་པ་ལུ་ཁ་བཤད་མཁས་པ་ལུ་དེ་ལས་ཏེ་འཇོན་ཐབས་ཅན་སྙིང་སྟོབས་ཅན་སྟོབས་ཤུགས་ནུས་པ་ཡོད་མི་གི་ཨ་ནི་ཨ་ལུ་ཏེ་ད་རིས་ད་ཨ་ནི་ཕོ་རྒོད་དེ་ལས་ཏེ་རྒོད་པོ་འདི་ཐང་རྙེད་འདི་ཨིན་པས་ཟེར། ད་ད་རིས་ལས་འགོ་བཙུགས་ཏེ་གི་སྦེ་ཧོར་གྱི་ཕོ་རྒོད་པོའི་གི་གྲངས་སུ་ཁྱོད་ཨིན་སྨ་རེ་ཟེར། ད་ཨ་ནི་སྦེ་བཀའ་གནང་སྦེ་འབད་ཞིནམ་ད་དེ་ལས་ཏེ་དེ་ཚེ་གི་ལྟདམོ་འདི་ད་ཨ་ནེམ་ཅིག་སྦེ་གྲོལ་ཏེ་གི་སྦེ་ཏེ་ག་ར་ཏེ་རང་རང་སོ་སོ་གི་དེ་ལས་ཏེ་ས་གོ་ནང་ལུ་ཏེ་ཁ་ཕྱེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་གནམ་མེད་ས་མེད་མིང་གཏམ་ཐོན་སོ་ཡི་ཟེར་མས། པའོ་ཤེད་ཆེན་རི་བོ་པང་འཁུར་གྱི་དཔུང་ཡང་འབད་ཚུགས་མི་གི་ཁོང་ལས་འགྲན་ཟླ་འབད་ཚུགས་མི་མི་འདུག་སྨ་རེ་ཟེར། ཐང་རྙེད་འདི་ད་ འགྲན་ཟླ་འབད་མི་ཚུགས་ནི་མས་ཟེར། དེ་གི་ནང་དོན་ཉིད་ནི་ཁོ་ལོ་གཞོནམ་ཨིན་མས། ནཱ་ལས་ཕར་འདི་ལོ་དག་པ་ཅིག་འདི་ལོ་དེ་ར་སྡོད་ནི་མས་ཟེར། ཏེ་ཨ་ནི་སྦེ་ཁོ་ཧེང་སྐལ་ར་གནམ་མེད་ས་མེད་མིང་གཏམ་ཐོན་སྦེ་དེ་ལས་ཏེ་ཁོང་ར་ཕ་བུ་གཉིས་ལོག་སྟེ་གི་སྦེ་ཏེ་མགར་གྱི་ལྕགས་མཁར་རིང་མོ་ནང་ལུ་ཏེ་བྱོན་མི་གི་སྐབས་སུ་ལུ་ཏེ་མགར་བཟའ་ཆོས་སྒྲོན་འདི་གིས་ཏེ་ཨ་རྟག་དང་མ་འདྲ་བའི་གི་ཏེ་བསུ་བ་དང་གསོལ་རས་འདི་ཚུ་འབད་དེ་གི་སྦེ་ཏེ་ཕོ་བྲང་ནང་ལས་གདན་དྲངས་སྦེ་འབད་ཞིནམ་ཏེ་ཨ་ནི་སྦེ་ཏེ་མགར་གྱི་ལྕགས་མཁར་རིང་མོ་ནང་ལུ་ཏེ་མགར་བཟའ་ཆོས་སྒྲོན་དང་གཅིག་ཁར་ལུ་ཏེ་དེ་སྦེ་བཞུགས་ཅི་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་གེ། ད་རིས་ད་ཤེད་ཆེན་སྤང་ཁུར་འདི་ད་ཨ་ནི་སྦེ་བཏུལ་ད་ལུ་སྨོ་ཤིག་ལགས།